ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་དེ་གླིང་གེ་སར་རྒྱལ་པོའི་གཏམ་རྒྱུད་དེ་ཞུ་གེ་ལགས། ད་ད་རིས་ཀྱི་འདི་བཟུམ་ཅིག་འབད་བ་ཅིན་ད་གླིང་གེ་སར་རྒྱལཔོ་འདི་གི་ཆིབས་རྟ་རྐྱང་རྒོད་ཟེར་མི་ཅིག་ཡོདཔ་སྨོ་ལགས། ད་ཨ་ནི་འདི་གེ་སར་རྒྱལཔོ་ལུ་གི་ཕྱག་ལུ་ཏེ་ག་དེ་སྦེ་ལྷོདཔ་ཨིན་ན་ཟེར། ད་ཨ་ནི་འདི་ཚུ་གི་ཏེ་ལོ་རྒྱུས་ཨིན་པས་ལགས། ད་ཨ་ནཱ་ལས་ཕར་དང་པ་ར་གེ་སར་རྒྱལཔོ་འདི་གི་ཏེ་ཆིབས་རྐྱང་རྒོད་འདི་ཕྱག་ལུ་ལྷོད། དེ་ལས་རྟ་རྒྱུག་བཏང་། ཤེལ་ལྕམ་ཐོབ། དེ་ལས་འདི་དང་བསྟུན་ཏེ་སྦེ་གི་རྒྱལ་ས་འདི་ཚུ་ག་དེ་སྦེ་བླངས་ཡི་ག་གི་ལོ་རྒྱུས་འདི་ཚུ་རིམ་པ་བཞིན་དུ་ཞུཝ་ད་ལུ་ད་ཡར་འགོ་ལས་མར་ལུ་དེ་ལས་ཏེ་རྟ་འཚོལ་བར་འགྱོ་བའི་ལོ་རྒྱུས་འདི་ཚུ་འདྲ་མ་འདྲ་ལེ་ཤ་འདུག་ལགས། ད་འདི་ཚུ་ག་ར་འདི་ནང་ལུ་ཞུ་ཤེས་ནི་ལགས། ཏེ་དོན་དག་ཨ་ཙི་ཙི་བཅུད་བསྡུ་སུ་ཚ་སུ་ཅིག་སྦེ་ཏེ་ཞུ་དགོ་ནི་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་ཏེ་ཁ་ཙ་ཞུ་དོ་བཟུམ་ཁོང་ར་ཆ་ཁྱབ་ཨ་ནི་སྨར་ཁམས་ཟེར་མི་འདི་ནང་ལུ་ས་བཟུང་སྟེ་གནས་འདི་ཚུ་ཕར་བཅག་སྟེ་དེ་སྦེ་སྡོད་པའི་གི་དུས་ཚོད་ནང་ལུ་ད་གེ་སར་རྒྱལཔོ་གི་ཏེ་ཇོ་རུ་འདི་གིས་ཨིན་པས་ལགས། ཉིནམ་གཅིག་དེ་ལས་ཁོང་གླིང་གི་བུམོ་དེ་ལས་ཤེལ་ལྕམ་གྱིས་གཙོས་པའི་གི་དེ་ལས་ཏེ་བུམོ་ལྔ་འདུག་པ་ལགས། སྐད་གྲགས་གནམ་མེད་ས་མེད་སྐད་གྲགས་ཡོད་མི་གི་དེ་ལས་ཏེ་བུམོ་ལྔ། ད་ཨ་ནི་གྲོགས་ལུ་བཀུག་སྦེ་ཞིནམ་ད་ཁྱེད་ཆ་ཁྱབ་ངེ་གི་རྟ་ཏེ་འཚོལ་རོགས་འབད་བར་འགྱོ་དགོ་པས་ཟེར་སླབ་ད་ལུ་ད་ག་དེ་སྦེ་ཟེར་ཁོང་གིས་དྲིཝ་ད་ལུ་ད་རྟ་འདི་འཚོལ་རོགས་འབད་བ་འདི་ཏེ་ད་ག་ཏེ་ཡོད་ག་མི་ཤེས། དེ་འབད་ནི་འདི་གིས་ཨ་ནི་ཁོང་གི་སྤྱང་ཀ་བེར་ཀ་ཟེར་མི་འདི་ཁ་ལུ་ཞོན་ཞིནམ་སྦེ་ནམ་མཁའ་ལས་ཕར་སྦེ་འཕུར་ཞིནམ་སྦེ་ཏེ་རྟ་འདི་ག་ཏེ་ཡོད་ག་བལྟ་དགོ་པས་ཟེར་བའི་གི་ལོ་རྒྱུས་འདི་ཚུ་ཏེ་སླབ་ད་ལུ་བུམོ་འདི་ཚུ་རྣམ་རྟོག་ལངས། ཏེ་ང་བཅས་དེ་སྦེ་འབད་མི་ཚུགས། ད་ང་བཅས་ཀྱིས་ཁྱོད་ཀྱི་ཆ་རོགས་སྦེ་འཚོལ་དགོ་རུང་ཏེ་རྐང་སྟོང་སྦེ་འགྱོ་ཞིནམ་སྦེ་འཚོལ་གེ་ཟེར། ད་ག་ཏེ་གུ་ཏེ་འཚོལ་རུང་རྟ་འདི་འཚོལ་མ་ཐོབ་འབདཝ་ད་ཏེ་མཐའ་མཇུག་ལུ་དེ་ལས་ཏེ་ཁོང་ཆ་ཁྱབ་ད་ཨ་ནི་གི་ཇོ་རུ་ཁོ་རའི་གི་སྤྱང་ཀ་བེར་ཀ་ཟེར་མི་འདི་ཁར་ཞོན། ཁྱེད་ར་ཆ་ཁྱབ་རྣམ་རྟོག་ལང་མི་དགོ། ཁྱོད་ས་ཁར་ཡང་མི་བུད་ཟེར། ཁྱེད་ར་འདི་ཁར་ཞོནམ་ཙམ་ཅིག་གིས་ར་ཏེ་ང་བཅས་ར་གི་གནམ་གྲུ་ནང་འཕུར་འགྱོ་དོ་བཟུམ་གྱི་ཉམས་ཅིག་ར་ཨིན་པས། ད་རེས་ནངས་པ་ས་ཁར་ལྷུང་ས་ཁ་ལུ་འབོ་ཏོ་རུང་གི་ཚ་གྱང་མ་པ་ལས་ར་མེད་ཟེར་སླབ་སྦེ་ད་མདོར་བསྡུ་བ་ཅིན་ད་ཨ་ནི་དེ་ལས་ཏེ་ཁོང་ལྔཔོ་འདི་ཏེ་ག་ཏེ་གུ་ཏེ་ལས་ཕར་ལུ་ཏེ་བཀོ་སྟེ་གི་སྦེ་ནམ་མཁའ་ལས་ཕར་ལུ་གནམ་གྲུ་ནང་འཛུལ་འཕུར་འགྱོ་དོ་བཟུམ་སྦེ་སྤྱང་ཀ་ར་ནི་བེར་ཀ་འདི་ཁར་ཞོན་ཞིནམ་སྦེ་ག་ཏེ་གུ་ཏེ་ལྷོད་སྦེ་འབདཝ་ད་ལུ་ད་དེ་ལས་ཏེ་རྟ་འདི་མ་ཐོབ་འབདཝ་ད་ལུ་མཇུག་མཇུག་ལུ་ར་ད་དེ་ལས་ཏེ་གེ་སར་རྒྱལཔོ་གིས་ད་གདུལ་བྱ་འདུལ་ནི་གི་གདུལ་བྱ་བཏུལ་ནི་གི་ཏེ་ཐབས་ཤེས་བཟུམ་ཅིག་ཨིན་པས། ད་རིམ་པ་བཞིན་དུ་གི་སྦེ་དེ་ལས་ཏེ་སྟོད་རྒྱ་གར་སྨད་རྒྱ་ནག་ལུ་ཟེར་ཨ་ནི་འདི་ཚུ་གི་ག་ཏེ་གུ་ཏེ་ལས་ཕར་འཕུར་ཏེ་གི་སྦེ་འོངམ་ད་ལུ་ད་དེ་ལས་ཏེ་ཡུདཔ་ཅིག་ཁ་ལས་དེ་ལས་ཏེ་གེ་སར་ཨ་ནི་ད་ཁོང་དང་དེ་ལས་བུམོ་ལྔཔོ་འདི་ཏེ་ཁོང་ཡང་ཏེ་ཡུདཔ་ཅིག་མཁའ་འགྲོ་མའི་གི་སྤྲུལ་པ་བཏང་བཏང་མི་བུམོ་འདི་ཚུ་ད་རིམ་པ་བཞིན་དུ་གི་སྦེ་འོངམ་ད་ལུ་དེ་ལས་ཏེ་བདུད་ཀླུ་བཙན་ཟེར་གེ་སར་གྱིས་བཏུལ་བ་སྨོ་ལགས། དགུང་ལོ་15ལངམ་ད་དང་པ་ར་ཨ་ནི་བཏུལ་དོ་ཨིན། ཨ་ནི་དེ་ལས་ཏེ་བདུད་ཀླུ་བཙན་འདི་གི་ཡོད་སའི་གི་བྱང་སྟོད་བདུད་ཀླུ་བཙན་གྱི་དེ་ལས་ཏེ་ཕོ་བྲང་གི་ཐད་ལས་མར་སྦེ་ད་ཨ་ནི་སྦེ་འཕུར་བྱོན་བྱོནམ་ཨིན་ཟེར་ཨིན་པས་ལགས། ཏེ་དུས་ཚོད་དེའི་སྐབས་ལུ་བདུད་ཀླུ་བཙན་འདི་གིས་སླབ་ཡི་ཟེར་མས། ཝའི་ད་རེས་ནམ་མཁའ་ལས་ཕར་ག་ར་འཇའ་དང་འོད་ཕུབ། མེ་ཏོག་གི་ཆརཔ་ཅིག་བབས། ཏེ་ཨ་ནི་བཟུམ་གྱི་རྟགས་མཚན་ཅིག་ཐོན་དོ་ཟེར། དེ་བཟུམ་མའི་གི་འཇའ་དང་འོད་ཀྱི་གུར་ཕུབ་མེ་ཏོག་གི་ཆརཔ་བབས་མི་འདི་ངེ་གི་གཡུས་ཁ་ལུ་ངེ་གི་རྒྱལ་ཁབ་འདི་ཨ་ནི་བཟུམ་གྱི་རྟགས་མཚན་འདི་སྟོན་པ་ཅིན་རྟགས་མཚན་ལེགས་ཤོམ་རྩ་དང་སྤུ་ལས་ར་མེད་ཟེར། དེ་ར་མ་ཚད་ངེ་གི་ཕོ་བྲང་གི་མགུ་ལས་མར་ལུ་ཐད་དྲངས་ཏེ་གི་སྦེ་ཏེ་ཁོ་གིས་དེ་ཁར་གེ་སར་འདི་མ་མཇལ། ཇོ་རུ་འདི་མ་མཇལ། བུམོ་ལྔཔོ་འདི་རྐྱངམ་ཅིག་མ་མཐོང་མས། ཁོང་བུམོ་ལྔ་འབད་མི་འདི་གིས་ཏེ་ཨ་ནི་ངེ་གི་ཕོ་བྲང་གི་མགུ་ལས་མར་ལུ་དེ་ལས་ཏེ་བེར་ཀ་ཁར་ཞོན་སྦེ་དེ་ལས་ཏེ་ལྡིང་སྐོར་རྐྱབ་སྟེ་གི་སྦེ་འཕུར་འགྱོཝ་ཨིན་པས་ཟེར། ད་དེ་ཚུ་ལུ་བལྟཝ་བཟུམ་ཅིག་འབད་བ་ཅིན་ཨ་ནི་ཁོ་ལྟས་ངན་ཇོ་རུ་འདི་གི་ཆོ་འཕྲུལ་འདི་ར་ཨིནམ་བཟུམ་ཅིག་ཡོད་སྨ་རེ་ཟེར། ད་ལོ་དག་པ་ཅིག་གི་ཧེ་མ་ལུ་ཏེ་ངེ་གི་བསླབ་བྱ་སྤུན་གསུམ་དེ་མར་བཏངམ་ད་ལུ་ཏེ་ཚུར་མ་ལོག་ཟེར། ད་ཨ་ནི་བདུད་ཀྱི་བསླབ་བྱ་འདི་ཚུ་ཇོ་རུ་གིས་བཏུལ་ད་ཡོདཔ་འདི་སྨོ་ལགས། ཨ་ནི་འདི་ཚུ་ཚུར་མ་ལོག་ཟེར། ད་ང་རའི་གི་རྨི་ལམ་འདི་ཚུ་ཉིནམ་གཅིག་ཉིནམ་གཅིག་རྨི་ལམ་ཡང་ རྨི་ལམ་ཡང་འཁྲུགས་སུ་འཁྲུགས་སུ་སྦེ་རྨི་ལམ་ངན་པ་ཨ་ནི་བཟུམ་ཙང་ཙང་མཐོངམ་ཨིན་པས། ད་འདི་ཚུ་ག་ཅི་ལས་བལྟ་ཤེས་ཅི་ག་དེ་སྦེ་མནོ་བསམ་བཏང་བལྟ་ཟེར་ཅི་རུང་ཨ་ནི་ཇོ་རུ་ལྟས་ངན་འདི་གི་འཕྲུལ་ར་ཨིན་ཟེར། ད་འདི་དེ་སྦེ་བཞག་པ་ཅིན་རྩ་དང་སྤུ་ལས་ར་མེད། ད་འདི་དམ་ལ་བཏགས་ར་བཏགས་དགོ་ཟེར་མནོ་བསམ་བཏང་མི་ཤུལ་ད་དེ་ལས་འདི་བདུད་ཀྱི་ཞྭམོ་ཡོད་ཟེར་མས། འབར་བ་རྩེ་དགུ་ཟེར་ཨ་ནི་མགུ་ཏོ་ཁར་གྱོན། དེ་ལས་འདི་གཟུགས་ཁ་ལུ་གྱོན་ནི་གི་དེ་ལས་འདི་སྐེ་རགས་བཟུམ་འདི་གནགཔོ་ཅིག་ཡོད་ཟེར་མས། དར་ནག་གི་རས་ཀྱི་གནགཔོ་གིས་བཟོ་བཟོཝ་གི་དེ་ལས་འདི་བདུད་ཀྱི་གོ་ལ་ཨ་ནི་ནང་ན་ལས་གྱོན། ཏེ་དེ་གི་ཕྱི་ཁ་ལས་མི་གི་པགས་ཀོ་གི་གོ་ལ་ཡོད་ཟེར་མས། ཨ་ནི་འདི་ཚུ་གྱོན། དེ་ལས་འདི་སྐྱེ་འགྲོ་སེམས་ཅན་ཆ་ཁྱབ་ཀྱི་བླ་དང་ཚེ་དང་སྲོག་དབུགས་འདི་ཚུ་ཚུར་བཀུག་ནི་གི་དོ་རུང་བདུད་ཀྱི་ཞྭམོ་ཡོད་ཟེར་སླབ་མས། ཨ་ནི་བཏང་མི་སྒང་ལས་ཏེ་དབུགས་དང་སྲོག་འདི་ཚུ་ཚུར་བཀུག་པས་ཟེར་སླབ་མས། དེ་ལས་བཟུང་ནི་གི་དོན་དག་ལུ་ཞགསཔ་ཡོད་ཟེར་མས། ཞགསཔ་གནགཔོ་ཅིག། ཨ་ནི་འདི་ལག་པ་ལུ་བཟུང་ཤེས་སྦེ་འབད་ཞིནམ་ད་བུམོ་ལྔཔོ་འདི་ནམ་མཁའ་ལས་ཕར་འཕུར་སྡོདཔ་ད་ལུ་ཨ་ནི་ཞགསཔ་བཙུགས་ཏེ་གི་སྦེ་ཚུར་བཟུང་ནི་ཨིན་ཟེར་མནོ་བསམ་བཏང་མི་ཤུལ་ད་དེ་ལས་འདི་ཞགསཔ་འདི་ལག་པར་ཤེས་སྦེ་འབད་ཞིནམ་ད་ཁོ་གིས་དེ་ལས་འདི་བུམོ་ལྔཔོ་འདི་ལུ་དེ་ལས་ཨ་ནི་གླུ་ཅིག་དེ་སྦེ་བཏངམ་ཨིན་པས་ཟེར་ཨིན་པས་ལགས། ད་ཁོ་གིས་གླུ་བཏང་ཟེར་ཨིན་པས་ལགས། བདུད་ཀྱི་ད་འོ་དགུ་ཟེར་ཨ་ནི་གི་ཁོ་གིས་གླུ་བཏང་ཐངས་ཅིག་ཨིན་ཟེར་སླབ་མས། འོ་གཅིག་འོ་གཉིས་འོ་དང་གསུམ་ཟེར། འོ་བཞི་འོ་ལྔ་འོ་དང་དྲུག། འོ་བདུན་འོ་བརྒྱད་འོ་དང་དགུ་ཟེར། གླུ་དང་གླུ་ངོ་མ་ཤེས་ན་གླུ་བཙན་གྱི་འོ་རེ་དགུ་སྦེ་རེ་ཟེར། ཨ་ནི་ཕར་འབོ་ཐངས་ཨིན་དོ་མས། འདྲོག་སི་སི་སྦེ་འོ་ཡེ་ད་འོ་ཡེ་ཟེར་སླབ་དོ་བཟུམ་གྱི་ཨིན་ཏེ། ཨ་ནི་བདུད་ཀླུ་བཙན་རྒྱལ་པོའི་གི་གླུ་འོ་དགུ་གི་གླུ་ཨིན་ཟེར་ཨིན་སྨ་རེ་ཟེར། ད་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་བྱང་སྟོད་ཀྱི་དཔོན་ཀླུ་བཙན་ཟེར་མི་འདི་ང་ཨིན་གོ་ཟེར། ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་རྨ་གུ་རི་ན་ར་གོང་མ་ཟེར་མི་འདི་ནང་ཨིན། ང་བདུད་ཀླུ་བཙན་རྒྱལ་པོའི་གི་ས་ཆ་འདི་ནང་ལུ་ནམ་མཁའ་ལས་མར་ལུ་ཤར་ཡི་གི་ཉིམ་དང་ཟླ་བའི་ཤར་ནི་གི་རང་དབང་མེད་པར་ཤར་མ་ཆོག་པར་སྡོད་པའི་ས་ཁྱེད་ཨམ་སྲུ་མོ་རེངམ་ཁྱེད་ལྔ་ངེ་གི་ཕོ་བྲང་གི་གུ་ལས་མར་ལུ་ཁྱེད་ཆ་ཁྱབ་ཨིན་ར་འདྲཝ་སྦེ་ཨ་ནི་སྦེ་སྐོར་ར་རྐྱབ་སྟེ་གི་སྦེ་འཕུར་འོངམ་ཨིན་པས་ཟེར། འདི་ལྟས་ངན་མེན་ག་ཅི་ཨིན་སྨོ་ཟེར། ལྟས་ངན་ཨིན་མི་ནང་ལས་ཨ་ནི་གླིང་གི་ཇོ་རུ་ཟེར་མི་འདི་གི་ཆོ་འཕྲུལ་ཅིག་ཏན་ཏན་ར་ཨིན་ཟེར། ང་གིས་ནཱ་ལས་ཕར་རྩིས་པའི་གི་ལོ་ཟླ་བ་གཅིག་གི་ཧེ་མ་ལུ་ཨ་ནི་གླིང་གི་འགོག་བཟའ་ཟེར་མི་འདི་གི་བུམོ་འདི་ལས་བུ་གནམ་མེད་ས་མེད་ལྟས་ངན་ཇོ་རུ་ཟེར་མི་ཅིག་སྐྱེས་ད་ལུ་ཟེར་རྣམ་ཅོ་གིས་གོ་ཡི་པ། ང་ཐག་མ་ཆོད་པར་སྡོད་སྡོདཔ་ཨིན། ད་ཁོ་སྐྱེཝ་འདི་ཐག་ཆོད་པའི་ཅིག་ཨིན་མས་ཟེར། དེ་གི་སྐབས་ལུ་བལྟ་ནི་གི་དོན་དག་ལུ་ངེ་གི་བྱ་ཁྲ་སྤུན་གསུམ་འདི་གླིང་ལུ་བཏང་ཡི་པ། དེ་ཚུ་ལོག་ཚུར་ལོག་ནི་མིན་འདུག་ཟེར། དེ་ར་མ་ཚད་ང་བདུད་ཀླུ་བཙན་ང་ལུ་རྨི་ལམ་ངན་པ་ཐན་ལྟས་ངན་པ་རྟགས་ངན་པ་ལེ་ཤ་ར་བྱུང་ཡི་ཟེར། དེ་འབད་ནི་འདི་གིས་ང་ཀླུ་བཙན་བདུད་ཀྱི་ཕ་ཡུལ་འདི་ལུ་གནམ་ཉི་མ་ལུ་ཉི་མ་ཤར་ནི་གི་རང་དབང་མེད་པར་དེ་ལས་ཏེ་སྡོདཔ་ཨིན་ཟེར་སླབ་སོང་པ་གི་ཉིནམ་ད་རིས་གནམ་མེད་ས་མེད་གཞན་དང་མ་འདྲ་བའི་གི་ཨ་ནི་བཟུམ་གྱི་ལྟས་ངན་པ་ཅིག་ངེ་གི་ཕོ་བྲང་གི་གུ་ལས་མར་ད་ཨ་ནི་སྦེ་འཁོར་འོང་མས་ཟེར་མས། ནམ་མཁའ་ལས་ཤར་ཡི་གི་ཉིམ་འདི་ཏེ་རྒྱལ་ཁབ་གཞན་ཁ་ལུ་ཤར་ནི་ཤར་ཡི་ཟེར་མས། ངེ་གི་བདུད་ཀྱི་གཡུས་ཁ་ལུ་ནམ་མཁའ་ཡི་ཉིམ་འདི་ཤར་བ་ཅིན་ལྟས་ངན་ཨིན་ཟེར་སླབ་མས། གནག་དུང་དུ་འདྲོག་སི་སི་སྦེ་ར་སྡོད་དོ་མས་ཏེ། ད་དེ་ར་མ་ཚད་ཆོས་མདོ་དང་སྔགས་ཟེར་ཨིན་པས་ལགས། སངས་རྒྱས་ཀྱིས་གསུངས་པའི་ཆོས་ཨ་ནི་འདི་རྒྱ་གར་གྱི་ཡུལ་ལུ་དེ་ག་གནམ་མེད་ས་མེད་ཆོས་ཤུགས་སྦེ་དར་སྡོད་པའི་སྐབས་ཀྱི་མས། ད་ཨ་ནི་ནང་ལུ་དར་ཡི་ཟེར་མས། དེ་ནང་ད་དེ་ནང་ལུ་ཉམས་སུ་བླང་པ་ཅིན་སླབ་དགོཔ་མེད་ཟེར་སླབ་མས། བདུད་དང་སྲིནམོ་ཀླུ་བཙན་རྒྱལ་པོའི་ངེ་གི་གཡུས་ཁ་ལུ་ཨ་ནི་དམ་པའི་ཆོས་དར་བ་ཅིན་ལྟས་ངན་ར་ཨིན་ཟེར། དེ་འབད་ནི་འདི་གིས་ཉིནམ་ད་རིས་ཁྱེད་ཨམ་སྲུ་མོ་རེངམ་ལྔཔོ་འདི་ངེ་གི་ཕོ་བྲང་གི་གུ་ལས་ཕར་ལུ་འཕུར་འོང་མི་འདི་ཨ་ནི་ང་བདུད་ཀླུ་བཙན་རྒྱལཔོ་ལུ་གནོད་ནི་གི་ལྟས་ངན་པ་ཐན་ལྟས་ཅིག་ར་ཨིན་ཟེར། དེ་འབད་ནི་འདི་གིས་ད་ལྟས་ངན་འདི་བཏུལ་ར་བཏུལ་དགོ་ཟེར། དེ་འབད་ནི་འདི་གིས་ཁྱེད་ལྔཔོ་འདི་ངེ་གི་ཕོ་བྲང་གི་གུ་ལས་མར་འཕུར་འོང་མི་འདི་ཁྱེད་ཨ་ནི་དགོ་ནི་གི་དོན་དག་ལུ་ཨིན། དེ་འབད་ནི་འདི་གིས་ད་རིས་ང་ཁྱེད་དང་པ་ར་ཞགསཔ་གིས་བཟུང་ནི་ ཟེར། ཞགཔ་གིས་ཐེ་རི་བ་རི་བཟུང་ཞིནམ་ལས་དེ་ལས་གཏམ་དང་ལོ་རྒྱུས་འདི་ཚུ་དྲི་ནི་ཟེར་ཞིནམ་ད་ཁོ་རའི་གི་དེ་རུ་བདུད་མས། ཏེ་བདུད་ཀྱི་འཁོར་ད་ཨ་ནི་འདི་ཚུ་ལུ་དེ་ལས་གྲོགས་རམ་འཚོལཝ་ཨིན་པས། ཞགཔ་གིས་ད་ཁོ་རའི་གི་ཞང་པོ་ཨ་ཞང་ཨིན་ཟེར་མས། གཟའ་བདུད་མགོ་དགུ་ཟེར་ཁོ་རའི་གི་ཨ་ཞང་ཕོ་མོ་གི་གཟའ་དང་བདུད་ལ་སོགས་རྐྱབ་པའི་གི་མགུ་ཏོ་དགུ་འབད་མི་ཅིག་ཡོད་ཟེར་མས། ཨ་ནི་ཁྱེད་ཆ་ཁྱབ་ཀྱིས་ད་རེས་ཀླུ་བཙན་རྒྱལཔོ་ངེ་གི་ཞགཔ་འདི་བཅུག་ནི་གི་གྲོགས་རམ་འབད་དགོ་ཟེར། དེ་ལས་ང་རའི་གི་ཨ་མ་ཨ་ཆུང་ཁྱེད་ར་ཟེར་བདུད་ཨིན་པས། བདུད་མིན་འདུག་མས། ཨ་ནི་ཁྱོད་མཁྱེན་ཟེར། ང་ཀླུ་བཙན་རྒྱལཔོ་གི་ཞགཔ་བཅུག་ནི་གི་དཔུང་རོགས་འབད་དགོ་ཟེར། ད་ང་རའི་གི་ཕ་ཀླུ་བཙན་རྒྱལཔོ་ཁོ་རའི་གི་ཕ་ཨིན་འདུག་མས། ཨ་པ་སྲིན་པོ་མགོ་དགུ་ཡོད་ཟེར་མས། མགུ་ཏོ་དགུ་ཡོད་ཟེར་མས། ཁྱོད་མཁྱེན་ཟེར། དེ་ལས་ཨ་ཡུ་དེ་ལས་ད་ཨ་ཁུ་བཟུམ་མའི་ཡ་ཆ་བཏགས་མི་ཟེར། ཁྱོད་མཁྱེན་ཟེར། ང་ཀླུ་བཙན་རྒྱལ་པོའི་གི་ཞགཔ་བཅུག་ནི་གི་བཅུག་རོགས་འབད་ཟེར། དེ་ལས་ཏེ་ཁོ་རའི་གི་སྤུན་ཆ་ཨིན་པས། ཆེ་བཙན་རྒྱལ་པོ་ཟེར་ཅིག་ཡོད་དོ་མས། དེ་མཁྱེན་ཟེར། དེ་ལས་ད་ལྟོ་ཁོ་རའི་གི་སྲིངམོ་སྦེ་ཨ་ནི་ཨ་སྟག་ཀླུ་མོ་ཟེར་མི་འདི་ལོག་གེ་སར་རྒྱལཔོ་གི་ཏེ་མོ་ནང་ན་མཁའ་འགྲོ་མ་ཨིན་མས་མེན་ན། ཏེ་གེ་སར་རྒྱལ་པོའི་འཕྲིན་ལས་སྒྲུབ་པའི་གྲོགས་སྦེ་དེ་ལས་བྱང་ལུ་ཏེ་བདུད་ཀྱི་ཆས་སྦེ་བདུད་ཀླུ་བཙན་གྱི་སྲིངམོ་སྦེ་ཆས་སྦེ་བཏོན་བཞུགས། དེ་ལུ་ཧེ་མ་གེ་སར་བྱང་ལུ་བྱོནམ་ད་མོ་གིས་ཚུགས་ཀྱི་ཨིན་མོ་ཤིག་ལགས། ངོ་ལོག་རྐྱབ་ཅི། དེ་ལས་ཏེ་ལོག་གེ་སར་གྱིས་བཏུལ། དེ་ལས་གེ་སར་གྱིས་གསང་ཡུམ་སྦེ་བཞེས། དེ་ལས་ལོག་དེ་གིས་སྦེ་དེ་ལས་ཏེ་ཧོར་ལུ་དམག་རྐྱབ་ད་ལུ་འཁྱིད་འོང་ཡི་པ་མོ། ཨ་ནི་ད་ལྟོ་མོ་ཡང་བདུདམོ་སྦེ་སྡོད་ནུག། ཨ་ནི་ཀླུ་བཙན་རྒྱལ་པོའི་གི་སྲིངམོ་ཨིན་ཟེར་མས། ཨ་ནི་ཨ་སྟག་ཀླུ་མོ་ཁྱེད་ཆ་ཁྱབ་ཡང་ད་རེས་ཀླུ་བཙན་རྒྱལཔོ་ངེ་གི་ཞགཔ་འདི་བཅུག་ནི་གི་བཅུག་རོགས་འབད་ཟེར། ད་བུམོ་ལྔཔོ་འདི་ད་རེས་ངེ་གི་ལག་པར་ལེན་ར་ལེན་ཚུགསཔ་འབད་དགོ་ཟེར་ཞིནམ་དེ་ལས་ཏེ་གནམ་མེད་ས་མེད་སོ་འདི་ཚུ་བསྡམས། མཆེཝ་འདི་ཚུ་བཙིར་ཏེ་གི་སྦེ་འབད་ཞིནམ་ཁོ་ད་རེས་ཇོ་རུ་ནག་རྫོང་འདི་གིས་ཁོ་གི་བླ་དང་སྲོག་ཨ་ནི་འདི་ཚུ་ག་ར་ངེ་གི་ཞགཔ་འདི་གིས་སྦེ་ཚུར་བཀུག་སྟེ་གི་སྦེ་ཏེ་ལེན་པར་ཤོག་ཅིག་ཟེར། ད་རེས་ཇོ་རུ་ཁོ་གི་རླུང་རྟ་འདི་ཚུ་ག་ར་མར་ཉམས་བཅུག་ཅིག་ཟེར། ཁོ་གི་དབང་ཐང་རླུང་རྟ་ཨ་ནི་འདི་ཚུ་ང་ཀླུ་བཙན་རྒྱལ་པོའི་གི་ཞགཔ་འདི་གིས་ཚུར་བཀུག་ནི་ཟེར། ད་དེ་ར་མ་ཚད་དམིགས་བསལ་སྦེ་ར་ཨ་ནི་བུམོ་ལྔཔོ་འདི་ཞགས་པ་གིས་བཟུང་ནི་ཅིག་གི་དོན་དག་ལུ་ད་རེས་ཁྱོད་བདུད་ཀྱི་ཕ་རབས་བུ་དགུ་ཟེར་ཡོད་དོ་མས། ཨ་ནི་འདི་ཚུ་གིས་ངེ་གི་ཞགཔ་གི་བཅུག་ནི་གི་དེ་ལས་ཏེ་གྲོགས་རམ་འབད་ཟེར། ངེ་གི་ཞགཔ་འདི་ནང་ལུ་ཁྱེད་ཆ་ཁྱབ་སྦེ་འཛུལ་ཏེ་གི་སྦེ་ཁོང་བཀུག་ནི་གི་ཁུག་པར་ཤོག་ཅིག་ཟེར། ཏེ་ཨ་ནི་སྦེ་འབད་ཞིནམ་ཞགཔ་འདི་ནང་ལས་ཕར་བཅུག་བཏང་ད་ཡི་ཟེར་ཨིན་པས་ལགས། ཞགཔ་འདི་ནང་ལས་ཕར་བཅུག་བཏངམ་ད་ལུ་ཞགཔ་འདི་ཀྲིག་ཀྲི་ཁོང་བུམོ་ལྔ་ཆ་ར་ད་ཨ་ནི་ནང་ལུ་བཟུང་ཅི་ཟེར་ཨིན་པས་ལགས། ཏེ་བུམོ་ལྔཔོ་འདི་ཞགས་པའི་ནང་ལུ་ཟིན་ཅིན་ཤེལ་ལྕམ་གུར་སྐྱེས་འདི་ཨིན་པས། དེ་ལས་ཏེ་དེ་ནང་འཁོར་མི་གི་ཁོང་ལུ་ཡོད་མི་གི་འཁོར་མི་གི་ལྷ་ཀླུ་གཉན་ཨ་ནི་འདི་ཚུ་གིས་ཏེ་ད་དེ་ལས་གེ་སར་རྒྱལ་པོའི་ཁོ་རའི་གི་ཐུགས་རྗེ་གི་སྟོབས་དང་ཤུགས་ཀྱིས་སྦེ་དེ་ལས་ཏེ་བུམོ་ལྔ་དང་ཀླུ་བཙན་གྱི་ཞགཔ་དང་བཅས་པ་སྦེ་ཚུར་འཐེན་ཏེ་གི་སྦེ་འབདཝ་ད་ལུ་དེ་ལས་ཀླུ་བཙན་གྱིས་ཕར་འཐེན། ལྷ་ཀླུ་བཙན་གེ་སར་རྒྱལ་པོའི་མཐུ་སྟོབས་ནུས་པ་གིས་སྦེ་ཁོང་རུབ་སྟེ་གི་སྦེ་ཡར་འཐེནམ་ད་ལུ་ཏེ་ཀླུ་བཙན་གྱི་ཞགཔ་འདི་རྩ་ལས་ར་བཏོག་མི་ཚུགས་པས་ཟེར་ཨིན་པས་ལགས། ད་དེ་ལས་ཏེ་ཁོང་གི་སྟོབས་ཤུགས་ནུས་པ་རྫུ་འཕྲུལ་གྱི་ཐོག་ལས་སྦེ་ཀླུ་བཙན་ཁོ་ར་དང་བཅས་པ་སྦེ་འཐེནམ་ད་ལུ་མར་ལས་དཔག་ཚད་གསུམ་དེ་ཅིག་ཡར་ཏེ་ནམ་མཁའ་ལས་ཕར་ལུ་ད་ཏེ་འཐེན་ད་ཡར་སོ་ཡི་ཟེར་མས། དོ་རུང་དེ་སྦེ་འབད་རུང་ར་ཀླུ་བཙན་གྱི་ཞགཔ་འདི་ཁོ་གི་ལག་པ་ལས་བཏང་ཡང་མ་བཏུབ། ཞགཔ་འདི་འཕྱོག་ཡང་མ་ཚུགས། ཞགཔ་འདི་བཏོག་སྟེ་ཡང་བཀོ་མ་ཚུགས་ཟེར་ཨིན་པས་ལགས། དེ་ལས་ཏེ་དེ་གི་ནང་འབད་མ་ཚུགས་པའི་ཁར་ལུ་བཏོག་མ་ཚུགས་པའི་ཟེར་སླབ་ཚུགས་པའི་གི་དོ་རུང་ཀླུ་བཙན་འདི་གིས་འཕྱོག་ཡ་འཕྱོག་ཡ་ཟེར་བླུགས་ཤིག་ཟེར་བཏང་ཤིག་ཟེར་སླབ་དོ་བཟུམ་སྦེ་མས། ཨ་ནི་བཟུམ་གྱི་དེ་ལས་ཏེ་འཇིགས་སྐྲག་གི་སྐད་ཟེར་བ་ཅིག་རྐྱབ་སྟེ་གི་སྦེ་དེ་ལས་ཏེ་ཨ་ནི་སྦེ་འོང་མི་མས་ཟེར་སླབ་མས། ཏེ་དེ་ར་མ་ཚད་སླབ་མས་ཟེར་མས། ཡ་ད་འབདན་ཁྱེད་ཆ་ཁྱབ་དཔའ་སུན་དཔའ་ཤིག་ཟེར། བྱོག་འཐེན་བྱོག་ཤིག་ཟེར། ཁྱེད་ག་ཏེ་འགྱོ་ནི་ཨིན་ན་ང་བལྟ་གེ་སྨ་རེ་ཟེར་ཞིནམ་དེ་འོ་ར་དེ་ལས་ཕར་ལས་གནམ་མེད་ས་མེད་མཆེཝ་འདི་ཚུ་བཙིར་སོ་འདི་ཚུ་བསྡམས་ཏེ་གི་སྦེ་ཨ་ནི་སྦེ་འོངམ་ད་ལུ་དོ་རུང་དེ་ལས་ཏེ་ལྷ་ཀླུ་གཉན་གསུམ་དང་གེ་སར་རྒྱལ་པོའི་མཐུ་སྟོབས་ནུས་པ་གིས་སྦེ་ཚུར་འཐེན། བུམོ་འདི་ཚུ་མར་ས་ཁ་ལུ་ཤོར་སོ་གི་ཏོ་ཡར་འཐེནམ་ད་ལུ་དོ་རུང་ཏེ་ཀླུ་བཙན་ བདུད་ཀླུ་བཙན་འདི་གིས་ཚུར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 ་བཅར་ཏེ་གི་སྦེ་ཞགཔ་འདི་རྩ་ལས་ར་བཏང་མ་བཏུབ་ཟེར་ཨིན་པས། ད་དེ་ཅིག་གི་བར་ན་ལུ་ད་འབདན་ད་འདི་ནང་ལུ་ཀླུ་བཙན་གྱི་ཞགཔ་འདི་གཞན་དང་གཞན་གྱིས་རྩ་ལས་བཏོག་མི་ཚུགས་དོ་ཨིན་དོ་མས། ད་ཨ་ནི་ཞགཔ་འདི་མ་བཏོག་པ་ཅིན་ད་ལྟ་མ་ཡར་ཡར་འགྱོ་ད་ཡར་ལས་མར་ད་ཤོར་བ་ཅིན་ཏེ་ཨ་ནི་བུམོ་ལྔ་པོ་འདི་ས་ཁ་ལུ་བརྡབ་སྟེ་གི་སྦེ་ཏེ་ཤི་ནི་ཨིན་མས་ཟེར། ད་ཁོང་ཆ་ཁྱབ་འདི་གེ་སར་རྒྱལ་པོའི་གི་ཕྲིན་ལས་སྒྲུབ་པའི་གྲོགས་སྦེ་མེད་ཐབས་མེདཔ་ཅིག་འབད་ནི་འདི་གིས་ད་དེའི་འཕྲོ་ལས་ར་དེ་ལས་ཏེ་འཕགས་པ་རྗེ་བཙུན་འཇམ་པའི་དབྱངས་འདི་གིས་མཁྱེན་ཞིནམ་ལས་དེ་ཚེ་ད་ཨ་ནི་ཀླུ་བཙན་རྒྱལ་པོའི་གི་ཞགཔ་འདི་བཏོག་ནི་གི་ཏེ་དེམ་འདི་ཁོ་ལུ་ཕོག་དོ་ཨིན་དོ་མས། གཞན་དང་གཞན་གྱིས་བཏོག་མ་ཚུགས་ནི་འདི་གིས། ད་དེ་ལས་ཏེ་འཕགས་པ་རྗེ་བཙུན་འཇམ་པའི་དབྱངས་འདི་དེའི་འཕྲོ་ལས་ར་ག་ཏེ་ལས་བྱོནམ་ཨིནམ་གུ་ཏེ་ལས་བྱོནམ་ཨིནམ་ཟེར་མེད་པར་ནམ་མཁའ་སྟོང་པའི་གི་སྦུག་ལས་ཕར་སྦེ་བྱོན་མི་ཤུལ་ཏེ་རྗེ་བཙུན་འཇམ་པའི་དབྱངས་ཀྱི་ཕྱག་ལུ་ཡོད་པའི་གི་དེ་ལས་ཏེ་རལ་གྲི་འདི་ཨ་ནི་བསྣམས་པའི་ཤུལ་བར་སྣང་སྟོང་པའི་སྦུག་ལས་འཇའ་དང་འོད་ཀྱི་སྦུག་ལས་བྱོན་མི་ཤུལ་ཤེས་རབ་ཀྱི་རལ་གྲི་འདི་རྗེ་བཙུན་འཇམ་པའི་དབྱངས་ཀྱི་ཕྱག་ལུ་ཡོད་པའི་རལ་གྲི་འདི་ཐེངས་མ་གཅིག་གཡུགཔ་ད་ལུ་ཨ་ནི་ཀླུ་བཙན་གྱི་ཞགཔ་འདི་དེ་ནང་ར་བཅད་བཏང་ད་ཡི་ཟེར་ཨིན་པས་ལགས། དེ་ལས་བཅད་བཏངམ་ཅིག་དེ་ལས་ཁོང་ཆ་ཁྱབ་འདི་དེ་ལས་ལྕང་དཀར་པད་དཀར་འདི་ཁར་ཞོན་ཏེ་ནམ་མཁའི་གི་མཐོངས་ལུ་ར་དེ་ལས་མར་ས་ཁ་ལུ་མ་ལྷུང་མ་ད་ཨ་ནི་སྦེ་ར་འཕུར་ཏེ་ར་སྡོད་ཟེར་མས། ཏེ་ཀླུ་བཙན་འདི་ཏེ་མར་ས་ཁ་ལས་ཡར་ལྟ་སྟེ་དཔག་ཚད་གསུམ་དེ་ཅིག་གི་ས་ཁ་ལུ་ཏེ་འབད་ནི་འདི་གིས་དཔག་ཚད་གསུམ་ཟེརཝ་ད་ལུ་ཐུང་ཀུ་མེན་མས། གནམ་མེད་ས་མེད་ཐག་རིང་ས་ལས་མ་ཨིན་མས་ཏེ། ད་ཨ་ནི་མར་ལྟ་འགྱོ་ནི་འདི་གིས་ས་ཁ་ལས་མར་ལྟ་སོངམ་ད་ལུ་ཏེ་ས་ཁ་ལུ་བརྡབ་པའི་སྒང་ལས་དེ་གི་ཤུགས་ཀྱིས་སྦེ་ཐེངས་མ་གཅིག་ཁོ་ཤི་ར་ཤི་སོ་བཟུམ་སྦེ་ང་བཅས་འབད་བ་ཅིན་ཏེ་དྲན་མེད་ཀྱི་ཏེ་ར་ཏེ་ཨ་ནི་སྦེ་བཏང་ད་ནུག་ཟེར་ཨིན་པས། ཏེ་ཡར་ལས་མར་བུད་ཀྱི་ཤུགས་ཀྱིས་སྦེ་བུད་ཤུལ་ཏེ་ཀླུ་བཙན་འདི་གི་ཁ་དང་ལྷ་པ་ཨ་ནི་འདི་ཚུ་ནང་ལས་མར་ཏེ་ཡོདཔ་ཅིག་ཁྲག་ཐོན་ཏེ་གི་སྦེ་ཁྲག་ཕོརཔ་དགུ་དེ་ཅིག་ཐོན་ཡར་སོང་བའི་གི་ཁར་ལུ་དེ་ལས་དོ་རུང་ཏེ་གཞན་ཁ་ནང་མར་ཡང་དེ་ལས་ཁྲག་ཨ་ཙི་ར་ཨ་ནི་སྦེ་ཐོན་ཏེ་གི་སྦེ་ཏེ་ཁོ་མར་ས་ཁ་ལུ་བརྡབ་སའི་གི་ས་གོ་འདི་ནང་ལུ་མར་ལུ་ཁྲག་གིས་གང་སྟེ་གི་སྦེ་དེ་ལས་ཏེ་མར་ཚད་ཚད་སྦེ་ཨ་ནི་སྦེ་ཡར་སོང་ནུག་ཟེར་ཨིན་པས་ལགས། ད་དེ་ལས་ཏེ་དེའི་སྐབས་ཀྱི་ཨ་ནི་སྦེ་འབད་དགོ་མི་འདི་བདུད་ཀླུ་བཙན་འདི་གི་ཁ་དང་སྣ་ལས་མར་ལུ་དེ་ལས་ཏེ་ཁྲག་མར་ཕྱི་ཁར་བཏོན། དེ་ལས་ཁོ་ཨ་ནི་སྦེ་ཁོ་གི་དབང་ཐང་རླུང་རྟ་འདི་ཚུ་མར་ཆག་བཅུག། མེན་པ་ཅིན་གེ་སར་ཏེ་ལོག་ཤུལ་མ་བྱང་ལུ་བདུད་ཀླུ་བཙན་འདི་བཏུལཝ་ད་ལུ་གནམ་མེད་ས་མེད་དཀའ་ངལ་མ་བཏང་མ་ཏེ་སྨོ་ལགས། དཀའ་ལས་མ་བཏང་མི་ད་ཨ་ནི་ཨིན་ཟེར་མས། ཏེ་འདི་མེན་པ་ཅིན་གེ་སར་འདི་ལོག་བྱང་ལུ་བྱོན་ཏེ་གི་སྦེ་དེ་ལས་ཏེ་བདུད་ཀླུ་བཙན་འདི་བཏུལཝ་ད་ལུ་འཇམ་ཏོང་ཏོ་སྦེ་ཐུབ་མི་ཚུགས་པར་གེ་སར་ཁོ་རའི་གི་སྲོག་ལུ་ཡང་ཏེ་ཉེན་ཁ་ཡོད་པས་ཟེར་ཨིན་པས་ལགས། ད་ཨ་ནི་འདི་ཚུ་གི་ཐབས་ཤེས་སྦེ་ཁོ་ཧེ་མ་ལས་ཁོ་གི་རླུང་རྟ་འདི་ཚུ་དབང་ཐང་རླུང་རྟ་ཨ་ཙི་མར་ཕབ་ནི་གི་དོན་དག་ལུ་ད་ཨ་ནི་སྦེ་ཨིན་ཟེར་ཨིན་པས་ལགས། ད་ཨ་ནི་ཁོ་གི་དེ་ལས་ཏེ་ཁ་དང་སྣ་གཟུགས་ཀྱི་ཡན་ལག་ཚུ་ནང་ལས་ཁྲག་ཐོན་ཨ་ནི་འགྱོ་བའི་སྒང་ལས་དེ་ལས་ཏེ་ཁོ་གི་སྟོབས་ཤུགས་ནུས་པ་ཡང་ཨ་ཙི་ཙི་མར་ཆག་འགྱོ། དེ་ལས་ཏེ་རླུང་རྟ་འདི་ཚུ་ཡང་ད་ཨ་ནི་སྦེ་ས་ཁར་བརྡབ་མར་ཆག་འགྱོ་འགྱོཝ་ཨིན་ཟེར་ཨིན་པས་ལགས། ད་དེ་ད་ཨ་ནི་ཨ་ནེ་ཐུགས་རྗེ་ཅན་མའི་གི་ལུང་བསྟན་ནི་ཡོད་ཟེར་མས། ཨ་ནི་སྦེ་འབད་དགོ་མི་འདི། ད་དེ་སྦེ་མ་འབད་བ་ཅིན་ཏེ་ཁོ་གི་སྲོག་འདི་ལྕགས་སྦེ་གྲུབ་སྟེ་གི་སྦེ་ཏེ་ཨ་ནི་སྦེ་འགྱོ་ནི་གི་ཉེན་ཁ་ཡོད་པས་ཟེར་ཨིན་པས། ད་དུས་ཚོད་དེ་གི་སྐབས་ལུ་དེ་ལས་ཏེ་ཀླུ་བཙན་འདི་ས་ཁར་བརྡབ། ཁ་དང་སྣ་ལས་ཁྲག་ཐོན། དེ་ལས་ཏེ་ཤི་ས་ས་སྦེ་དྲན་མེད་མེདཔ་སྦེ་ད་ཨ་ནི་སྦེ་འོངམ་ད་ལུ་ཏེ་དེ་ནང་འཛོམས་མི་གི་བདུད་ཀྱི་བློན་པོ་དང་གཞན་མི་འདི་ཚུ་གིས་མཐོངམ་ད་ལུ་དེ་ལས་ང་བཅས་ར་ཨ་ནི་ཁྲག་རླུང་སྐྱེས་ཏེ་གི་སྦེ་ཡར་ལུ་ཅིག་དེ་ལས་ཏེ་ཐོན། དེ་ལས་ལྷག་པར་དུ་ཀླུ་བཙན་གྱི་ད་ཨ་ནི་གི་ཁ་དང་སྣ་ལས་ཁྲག་ཐོན་མི་འདི་གི་དྲིམ་དང་ཁྲག་གི་ཁ་དོག་མ་འདྲཝ་སྦེ་ཡོད་དོ་མས། ཨ་ནི་འདི་ཚུ་ལུ་བལྟཝ་ད་ལུ་དེ་ནང་འཛོམས་མི་གི་བདུད་ཀྱི་བློན་པོ་དང་བདུད་ཀྱི་དམག་དཔོན་ཆ་ཁྱབ་སྦེ་གཟའ་ཕོག་སྟེ་གི་སྦེ་ང་བཅས་ར་འབད་བ་ཅིན་ཁམ་པོ་རྐྱབ། སེམས་ཀྱི་གཏིང་ནས་ར་ཞེ་ལོག་སྟེ་གི་སྦེ་ཁམ་པོ་རྐྱབ་སྟེ་གི་སྦེ་འབདཝ་ད་ལུ་དེ་ལས་ཏེ་ཁ་ལས་གནམ་མེད་ས་མེད་ཁ་ལས་སྐྱུག་ཅི་ཟེར་མས། དེ་ཚེ་ཁོང་ཆ་ཁྱབ་སྦེ་སེམས་ཀྱི་གཏིང་ལས་ར་ཨ་ནི་ཀླུ་བཙན་གྱི་ཁྲག་འདི་འཐུང་། ཀླུ་བཙན་གྱི་ཁྲག་འདི་གི་དྲིམ་འདི་ཁོང་ཁར་ཕོག། ཨ་ནི་སྦེ་ངང་ལས་ཁོང་ཆ་ཁྱབ་སྦེ་ཁམ་པོ་རྐྱབ། གནམ་མེད་ས་མེད་ཐོན་མི་སྒང་ལས་དེ་ལས་ཏེ་ཨ་ནི་ང་བཅས་ར་ཤ་གནམ་མེད་ས་མེད་ཤ་ཟ་ཞིནམ་ལས་དེ་ལས་ཏེ་སུན་ཀ་ཀ་འགྱོ་ལོ་ཤ་མིག་གིས་མིག་ཏོ་ར་བལྟ་དགོ་མ་མནོ་འགྱོ་ནི་འདུག་པ་སྨོ་ལགས། ཨ་ནི་བཟུམ་སྦེ་དེ་ཚེ་དེ་ལས་ཏེ་ཁྲག་དང་ཨ་ནི་ཚུ་གི་དྲིམ་འདི་ཕོག་པའི་སྒང་ལས་ཏེ་བདུད་ཀྱི་བློན་པོ་དང་ཚུ་མང་ཤོས་ཅིག་ར་ཤ་ཟ་ནི་འདི་ལུ་མར་ཕབ་འགྱོ་སྟེ་མི་གི་ཤ་ཟ་ནི་དང་མི་གི་ཁྲག་འཐུང་ནི་དེ་ལས་རྟ་གི་ཤ་རྟ་གི་ཁྲག་འཐུང་ནི་ཨ་ནི་འདི་ཚུ་ལུ་ དེ་ལས་ཏེ་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་ཞེ་ལོག་སྟེ་གི་སྦེ་ད་ཨ་ནི་སྦེ་འགྱོ་ཡི་ཟེར་མས། ད་ཨ་ནི་འདི་ཐབས་ཤེས་ཨིན་ཟེར་སླབ་མས། ད་ཨ་ནི་ཁོང་ཡང་གེ་སར་རྒྱལ་པོའི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་སྦེ་དེ་ལས་ཏེ་བདུད་ཀྱི་བློན་པོ་འདི་ཚུ་ལུ་ད་ཨ་ནི་མི་གི་ཤ་དང་ཁྲག་འཐུང་ནི་རྟ་དང་ཨ་ནི་ཚུ་གི་ཤ་འཐུང་ནི་ད་ཨ་ནི་འདི་ཚུ་མར་ཕབ་རྐྱབ་མ་ཚུགས་པ་ཅིན་དེ་ལས་ཏེ་ཁོང་གིས་ཚུར་ཚུར་སྦེ་འོང་ཞིན་ན་སྦེ་དེ་ལས་ཏེ་འཛམ་བུ་གླིང་འདི་གི་ནང་དོན་ཉིད་ལས་བོད་ཀྱི་མི་འདི་ཚུ་གི་སྲོག་གཅོད་གནམ་མེད་ས་མེད་ཟ་ནི་ཉེན་ཁ་ཡོད་པས་ཟེར་མས། ཉིན་ལྟར་བཞིན་དུ་ད་ཨ་ནི་འདི་ཚུ་གི་དེ་ལས་ཏེ་ཐབས་ཤེས་སྦེ་ཁོང་ཆ་ཁྱབ་སྦེ་ཤ་ལུ་ཞེན་པ་ལོག་སུ་ཅིག་ད་ཨ་ནི་སྦེ་འགྱོ་མི་འདི་དེ་ལས་ཏེ་གེ་སར་རྒྱལ་པོའི་གི་དེ་ལས་ཏེ་ཐུགས་རྗེ་བྱིན་རླབས་ལས་བརྟེན་ཏེ་ཨིན་ཟེར་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་དུས་ཚོད་དེ་གི་སྐབས་ལུ་དེ་ལས་ཏེ་དེ་ཁ་ལས་མེར་བཟའ་འབུམ་སྐྱིད་ཟེར་མི་ཅིག་ཡོདཔ་འདི་སྨོ་ཤིག་ལགས། ཨ་ནི་བྱང་ལས་གེ་སར་དང་གཅིག་ཁར་ལུ་འོང་མི་གི་བུམོ་ཅིག་ཡོདཔ་འདི་སེང་ལྕམ་དང་མ་འགྲིག་མི་འདི་ར་ཨ་ནི་སྨོ་ཏེ་གེ་སར་གཉིས། ཨ་ནི་མེར་བཟའ་འབུམ་སྐྱིད་འདི་དེ་ཁ་ལས་དེ་ལས་ཏེ་བདུད་ཀླུ་བཙན་འདི་གིས་བཟུང་སྟེ་གི་སྦེ་ཏེ་ཡར་བྱང་ལུ་ཡོད་དོ་མས་ཏེ། ད་ཨ་ནི་མེར་བཟའ་འབུམ་སྐྱིད་འདི་མོ་ཡང་པདྨ་མཁའ་འགྲོ་གི་རིགས་ཨིན་ཟེར་མས་པ། མཁའ་འགྲོ་མའི་གི་སྤྲུལ་པ་ཨིན་ཟེར་མས་བུམོ་འདི། ཏེ་ཨིན་རུང་ར་རོང་ལུ་བུམོ་གི་ང་བཅས་ར་མི་གི་སྐྱེ་བ་སྦེ་བཞེས་འོངམ་ད་ལུ་རོང་ལུ་སྐྱེཝ་ད་ལུ་ད་ཨ་ནི་བདུད་ཀླུ་བཙན་འདི་གིས་བང་ཅིག་བཙོང་མོ་ཡང་ཆུང་ཀུ་ཨིན་མས་ཏེ། ཁོ་གི་ཨམ་སྲུ་སྦེ་ཨ་ནི་སྦེ་འཁྱིད་འགྱོ་སྦེ་མོ་ཡང་ཡར་ཡོདཔ་ད་ལུ་ད་ཨ་ནི་དེ་ལས་ཏེ་གེ་སར་རྒྱལཔོ་འདི་སྐུ་འཁྲུངསམ་ཨིནམ་མེར་བཟའ་འདི་གིས་ཏེ་མཁྱེན་ནི་འདི་གིས་ཏེ་མེར་བཟའ་འདི་གིས་ད་ཨ་ནི་གི་ཏེ་མ་ཉིནམ་ཆུང་ཀུ་ཅིག་ར་ཕར་ཚུར་འགྱོ་ནི་གི་དབང་ཚད་དང་ཏེ་གོ་སྐབས་ར་མེད་ཟེར་མས། བདུད་ཀླུ་བཙན་འདི་གི་མངའ་འོག་ལུ་འབད་ནི་འདི་གིས་ཏེ་མོ་འདྲོག་ར་འདྲོག་པས་ཟེར་ཨིན་པས། ད་དེ་ཚེ་དེ་ལས་ཏེ་ཨ་ནི་ཀླུ་བཙན་འདི་དེ་ལས་ཏེ་ས་ཁ་ལུ་བརྡབ་སྟེ་གི་སྦེ་ཤི་ས་ས་ཅིག་ཁར་སྦེ་དྲན་མེད་ཀྱི་ད་ཨ་ནི་སྡོད་པའི་གི་སྐབས་ལུ་ཏེ་མེར་བཟའ་འབུམ་སྐྱིད་འདི་གིས་གོ་སྐབས་ཅིག་ལེན་ཞིན་ན་སྦེ་ད་ཐད་རི་བ་རི་ར་ད་རེས་ཨ་ནི་འདི་ཇོ་རུ་ཟེར་སླབ་མས། དེ་ཚེ་ཁོ་གི་འདི་མཚན་འདི་ད་ནངས་པ་ད་ལྟོ་ད་ཨ་ནི་གེ་སར་རྒྱལ་པོའི་གི་སྤྲུལ་པ་ར་ཨིན་པས་ཟེར། ད་ཨ་ནི་མོ་གིས་མནོ་བསམ་བཏང་སྦེ་འབད་ཞིནམ་ཏེ་བདུད་ཀླུ་བཙན་འདི་དྲན་མ་ཚུགས་ཅིག་ཁ་ལས་ད་ཨ་ནི་དེ་ལས་ཏེ་མེར་བཟའ་འབུམ་སྐྱིད་འདི་གིས་དེ་ལས་ཏེ་གེ་སར་རྒྱལཔོ་འདི་ལུ་དེ་ལས་ཏེ་གླུ་ཅིག་ཏེ་དེ་སྦེ་ཕུལ་ཡི་ཟེར་ཨིན་པས་ལགས། ག་དེ་སྦེ་ཕུལ་ནུག་ཟེར་བ་ཅིན་ཏེ་གླུ་ཨ་ལ་ཐ་ལ་ཐ་ལ་རེད་ཟེར། སྐྱབས་བླ་མ་ཡི་དམ་དཀོན་མཆོག་མཁྱེན། གསོལ་བ་འདེབས་སོ་བྱིན་གྱིས་རློབས་ཟེར་ཞུ། ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་སྐྱེ་བ་འདི་གི་གོང་རོལ་སྐྱེ་བ་འདི་ཧེ་མ་བཟུམ་ཅིག་འབད་བ་ཅིན་ཞེ་སྡང་མི་གི་པགས་པ་གི་མི་གི་ལུས་མ་བླངས་མི་གི་སྐབས་ལུ་ཟེར་སླབ་པའི་ལོ་རྒྱུས་མས། དེ་ལས་འཇིག་རྟེན་གྱི་དྲི་མ་གིས་མ་གོས་པར་སྡོད་པའི་གི་སྐབས་ལུ་འབད་བ་ཅིན་ང་ཡེ་ཤེས་པདྨ་གི་པདྨ་རིགས་ཀྱི་ཏེ་མཁའ་འགྲོ་མ་ཨིན་ཟེར། ད་དེ་གི་ཤུལ་བདའ་སྟེ་གི་སྦེ་མི་ཡི་སྐྱེ་བ་ལེན། དེ་ལས་མི་རིམ་པ་བཞིན་དུ་འོངམ་ད་ལུ་ཏེ་མོ་རའི་གི་ས་གོ་ད་དེ་ཚུ་གི་ལོ་རྒྱུས་ཧེ་མ་ཡར་ལས་ལེ་ཤ་ཐོན་མས་ལགས། ད་ནཱ་གནམ་མེད་ས་མེད་སླབ་དགོཔ་མིན་འདུག། ད་ཨ་ནི་གི་མོ་རའི་གི་ཡབ་དེ་ལས་ཏེ་མོན་རྒྱལ་པོ། དེ་ལས་མོན་ཨ་ནི་གཉིས་ཀྱི་དེ་ལས་མོན་གྱི་རྒྱལཔོ་དང་དེ་ལས་ཨ་ཞེ་གཉིས་ཀྱི་སྲས་སྦེ་ཏེ་ང་མེར་བཟའ་འབུམ་སྐྱིད་འདི་ཏེ་དེ་སྦེ་སྐྱེ་དགོ་ཨིན་ཟེར། ཨིན་ཟེར་ཅི་རུང་ར་ལས་ཀྱི་འབྲེལ་བ་ཅིག་གིས་སྦེ་འབད་ཞིནམ་ཏེ་མར་ལུ་སྡོད་མ་ཚུགས་པར་བདུད་ཀླུ་བཙན་འདི་གིས་ཏེ་ཨ་ནི་སྦེ་ནཱ་ལུ་འཁྱིད་འོང་པས་ཟེར་ལོ་རྒྱུས་ཧེ་མ་ཡང་ཐོན་ཏེ་སྨོ་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ངེ་གི་སེམས་ཀྱི་གཏིང་ལུ་འདི་མནོ་བསམ་བཏང་ནི་འདི་སྐྱེས་མཆོག་ནོར་བུ་དགྲ་འདུལ་གེ་སར་ཁྱོད་ར་ཨིན་ཟེར་ཨིན་པས་ལགས། ཁྱོད་ལུ་མནོ་བསམ་བཏང་སྟེ་ར་ཡོད་ཟེར། ཨིན་རུང་ར་ང་རང་དབང་མེད་པར་ད་ཨ་ནི་སྦེ་སྡོད་དགོ་པའི་གི་དུས་ཚོད་ནང་ལྷོད་ཅི་ཟེར། ད་ཁྱོད་ད་ལྟོ་དགུང་ལོ་ཆུང་ཀུ་ཨིན་མས། ཨིན་རུང་ར་དགུང་ལོ་15་དེ་ལང་མི་གི་དུས་ཚོད་ནང་ལུ་ཏེ་འདི་ནཱ་བྱང་ལུ་བྱོན་ཟེར། ཁྱོད་མགྱོགས་པ་བྱང་ལུ་མ་བྱོན་པར་སྦེ་བྱོན་ཏེ་གི་སྦེ་བདུད་ཀླུ་བཙན་འདི་མ་བཏུལ་བཟུམ་ཅིག་འབད་བ་ཅིན་ད་བདུད་ཀྱི་ཕ་རབས་དགུ་ཟེར་ཡོད་ཟེར་མས་ཁོང་། ཨ་ནི་གི་ནང་ན་ལུ་གཙོ་བོ་ཕོ་འདྲེ་ཀླུ་བཙན་རྒྱལ་པོ་ཁོ་གིས་གཙོས་པའི་གི་ཏེ་དེ་ཚུ་ག་ར་གི་སྲོག་ལྕགས་ལས་གྲུབ་སྟེ་གི་སྦེ་ཏེ་ཨ་ནི་སྦེ་འགྱོ་ནི་གི་ཉེན་ཁ་འདུག་གོ་ཟེར། དེ་ལས་བདུད་ཀྱི་སྒོ་སྲུང་དེ་ལས་བདུད་99ཟེར་ཨ་ནི་སྦེ་ཡོད་ཟེར། དེ་ཚུ་ཁྱོད་གེ་སར་ནོར་བུ་དགྲ་འདུལ་ཁྱོད་ཚ་ངེས་བཏོན་ཏེ་གི་སྦེ་བྱང་ལུ་བྱོན་ཏེ་གི་སྦེ་མ་བཏུལ་བཟུམ་ཅིག་འབད་བ་ཅིན་སྤྱིར་བཏང་གི་འཛམ་བུ་གླིང་འདི་གི་ནང་དེ་ཉིད་ལས་བོད་དབུས་གཙང་ཁམས་ཨ་ནི་འདི་ཚུ་ག་ར་འདི་ཚུ་ནང་ལུ་བདུད་ཀྱི་དམག་འོང་སྟེ་གི་སྦེ་ བདུད་འདི་ཚུ་འོང་སྟེ་གི་སྦེ་དེ་ཚུ་གི་འོག་ལུ་བཙུགས་ཏེ་ཐག་ཆོད་འབད་ཤེས་ཨིན་སྨ་རེ་ཟེར། ད་དེ་འབད་ནི་འདི་གིས་ཁྱོད་གེ་སར་རྒྱལཔོ་ཁྱོད་ཡུན་མ་རིང་པར་འཕྲལ་དང་མྱུར་དུ་ར་བྱང་ལུ་ཕེབས་ནི་ཡོདཔ་ཅིག་དེ་ལས་འདི་མཛད་དགོ་ཟེར། ད་ཨ་ནི་སྦེ་བྱང་ལུ་བྱོན། དང་པ་ར་བདུད་ཀླུ་བཙན་འདི་བཏུལ་ད་པ་ཅིན་དེ་ལས་ནཱ་ལས་མར་རིམ་པ་བཞིན་དུ་ཁྱོད་ཀྱི་འགྲོ་དོན་འཕྲིན་ལས་འདི་རྒྱས་ཤིང་རྒྱས་སྦེ་ནམ་མཁའ་དང་མཉམ་པ་སྦེ་འགྲོ་དོན་འཕྲིན་ལས་དར་ནི་གི་དེ་ལས་ཐག་ཆོད་འབད་ཤེས་ཨིན་ཟེར། ད་ཨ་ནི་སྦེ་མེ་བཟའ་འབུམ་སྐྱིད་འདི་གིས་དེ་ལས་འདི་གླུ་ཕུལ་བ་མ་ཚད་དེ་ལས་འདི་མར་ལས་སྦེ་ས་གཞི་ལས་སྦེ་གསེར་དངུལ་གཡུ་བྱུ་རུ་མུ་ཏིག་ལ་སོགས་པའི་གི་རིན་པོ་ཆེ་སྣ་བདུན་གྱི་མཆོད་པ་འདི་ཚུ་ད་ཨ་ནི་སྦེ་དེ་ལས་འདི་ཕུལཝ་ཨིན་པས་ཟེར་ཨིན་མས་ལགས། ཏེ་དེ་གི་སྐབས་ལུ་ཁོང་གཉིས་དེ་ལས་འདི་ཕྱད་ར་མ་ཤེས་པས། ད་ལྟོ་ཏེ་མར་ལས་སྦེ་མོ་གིས་ཡར་ལུ་ད་ཕུལ་ཡི་གི་ལོ་རྒྱུས་ཨིན་པས་ལགས། ད་དེ་ལས་ནཱ་ལས་སྦེ་ལོག་སྟེ་གི་སྦེ་གེ་སར་ཇོ་རུ་འདི་དེ་ཁར་གེ་སར་ཟེར་མེན་མས་ལགས། རྒྱ་ནག་ལུ་བྱོན་མི་གི་ལོ་རྒྱུས་ཡོད་ཟེར་སླབ་མས། ད་དེ་གི་རྒྱ་ནག་གི་བུམོ་ཨ་ཁུན་མིན་ཟེར་མི་འདི་དང་གཅིག་ཁར་ཡང་ཕྱད་པའི་ལོ་རྒྱུས། དེ་ལས་འདི་ལས་ཧོར་ལུ་བྱོན། ཏེ་ཧོར་གྱི་ཏེ་མགར་བཟའ་ཆོས་སྒྲོན་འདུག་པ་སྨོ། མགར་བཟའ་ཆོས་སྒྲོན་འདི་ལུ་གསང་བ་གི་ཐོག་ལས་སྦེ་ཏེ་ཧེ་མ་གེ་སར་སྐུ་དངོས་སྦེ་ཧོར་ལུ་མ་བྱོན་ནི་གི་ཧེ་མ་ལས་ཇོ་རུ་སྦེ་བཞུགས་པའི་སྒང་ལས་ཏེ་མགར་བཟའ་ཆོས་སྒྲོན་འདི་གེ་སར་གྱི་འཕྲིན་ལས་སྒྲུབ་པའི་གྲོགས་ཅིག་ཨིན་མས་པ་སྨོ། ཏེ་མོ་དང་ག་དེ་སྦེ་མཇལ་ཡི་ག་ཟེར་མི་གི་ལོ་རྒྱུས་འདི་ཚུ་ཡང་འདུག་ལགས། ད་ད་རེས་ཨ་ནེམ་ཅིག་སྦེ་བཞག་གེ། ལགས་སོ་ལགས། འཕྲོ་མཐུད་ནངས་པ་ཞུ་གེ།